དུས་ཅི་གི་རྒྱལ་བ་དུས་ཅི་འགོ་བཙུགས་པའི་སྒང་ལས་ར་དང་པ་ར་ང་བཅས་ར་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལུ་ཕྱག་དབང་བསྐྱང་དགོ་མི་གི་དོན་དག་འདི་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ད་རིས་བཟུམ་སྦེ་དགའ་ཏོག་ཏོ་སྦེ་གཅིག་ཁར་འཛོམས་ཚུགས་དགོ་མི་གི་དོན་དག་འདི་ཏེ་ང་བཅས་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་གི་བཀའ་དྲིན་ལས་འབད་ནི་འདི་གིས་ཨིན་ལགས། ང་ར་དཔྱད་རིག་བཏང་དོ་བཟུམ་སྦེ་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་རྒྱལ་དབང་དུས་ཅི་གི་དགའ་སྟོན་ཚར་ལེ་ཤ་ནཱ་ལྕང་གླིང་མི་ཐང་ལུ་སྦེ་རྟེན་འབྲེལ་བརྩི་སྲུང་ཞུ་ཡི་ལགས། དུས་ཅི་བཟུམ་གྱི་མི་དེམ་ཅིག་འཛོམས་པའི་གི་དཔྱད་རིག་བཏང་ར་མི་བཏང་པས་ལགས། ཏེ་ང་བཅས་ར་གི་མི་སེར་མང་ཡོད་འདྲཝ་ཅིག་ད་རིས་དྲོ་པ་ནཱ་རྟེན་འབྲེལ་བརྩི་སྲུང་ཞུ་ས་ལུ་འོང་ནི་འདི་གིས་བཀའ་དྲིན་ཆེ་ཟེར་དེ་སྦེ་སླབ་ནི་ཨིན་ལགས། ད་མ་པ་ང་བཅས་ར་ག་ར་ཏེ་ད་རིས་ནཱ་གཅིག་ཁར་འཛོམས་ཏེ་སྦེ་དགའ་སྟོན་དགའ་ཏོག་ཏོ་སྦེ་རྟེན་འབྲེལ་བརྩི་སྲུང་ཞུ་ཚུགས་ནི་འདི་གིས་ཏེ་སེམས་དགའཝ་མ་ཚད་ང་བཅས་ར་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཡང་ཏེ་ནཱ་བྱོན་གནང་སྟེ་སྦེ་ང་བཅས་ར་མི་སེར་ཚུ་ག་ར་ཞལ་མཇལ་གསུང་ཐོས་འབད་ནི་འདི་གིས་སེམས་དགའ་ཡི་ལགས། དེ་ནང་དེ་གཉིས་ལས་དུས་ཅི་གི་རྒྱལ་བ་དུས་ཅི་འདི་ད་རིས་ཟླཝ་10པའི་གི་ཚེས་15དུས་བཟང་ཁར་ལུ་ཕོག་ནི་འདི་གིས་ཏེ་དེ་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཅིག་ཨིན་པས་ཟེར་དེ་སྦེ་སླབ་ནི་ཨིན་ལགས། ད་དང་པ་ར་ང་རའི་ཁ་ཐུག་ལས་རྫོང་ཁག་21གི་མི་སེར་ག་ར་ལུ་རྒྱལ་བ་དུས་ཅི་གི་བཀྲ་ཤིས་བདེ་ལེགས་ཡོད་ལགས། ད་ང་བཅས་ར་རྒྱལ་བ་དུས་ཅི་འདི་ག་ནི་བ་ཁག་ཆེ་ལགས། ང་བཅས་ར་རྒྱལ་བ་དུས་ཅི་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ཏེ་ང་བཅས་ར་སྔོན་གོང་གི་དྲིན་ཅན་གྱི་ཕམ་ཏེ་རྒྱལཔོ་རིམ་བྱོན་ཚུ་གིས་ལོ་ལས་ལོ་བཅད་དེ་སྦེ་དཀའཝ་སྤྱད་དེ་སྦེ་ཕྱག་ལཱ་ལེགས་ཤོམ་སྦེ་མཛདཔ་ལས་བརྟེན་དེ་གི་འབྲས་བུ་འདི་ད་རིས་ནངས་པ་ཡང་ཏེ་ང་བཅས་ལུ་ཕན་ཐོགས་ཏེ་སྦེ་ར་སྡོད་ལགས། ཏེ་ད་རིས་ང་བཅས་ར་རྒྱལ་བ་དུས་ཅི་ཁར་ལུ་ང་བཅས་ར་སྔོན་གོང་གི་ཕ་མེས་ཀྱི་མཛད་བྱ་ལེགས་ཤོམ་ཚུ་སེམས་ཁར་བཞག་ནི་དང་གཅིག་ཁར་བཀའ་དྲིན་བསམ་ནི་དང་གཅིག་ཁར་ཏེ་ད་ལས་ཕར་ར་འབད་རུང་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལུ་འཐུས་མ་ཤོར་བར་སྦེ་ག་དེ་དྲག་དྲག་རྩ་འགེངས་ཏེ་ཕྱག་ཞུ་འོང་ཟེར་གྱི་ཁས་བླངས་དམ་བཅའ་ཕུལ་གྱི་ཉིནམ་ཅིག་ཨིན་ལགས། ད་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་རྒྱལ་ཁབ་ནང་ལུ་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་སྲིད་ལུགས་གཉིས་ཀྱི་བསྟན་པ་གི་གཞི་འགྱམ་འདི་སྒྲིང་སྒྲི་སྦེ་བཙུགས་གནང་སྟེ་དེ་གི་བྱིན་རླབས་ལས་བརྟེན་ད་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཞི་བདེ་དང་སྤྱི་མཐུན་ང་བཅས་ར་མི་སེར་གྱི་བདེ་སྐྱིད་འདི་གོང་ལས་གོང་དུ་འཕེལ་ཏེ་སྦེ་ཡོད་ལགས། ད་ང་རའི་ཁ་ཐུག་ལས་དཔྱེ་བཟུམ་ཅིག་སྦེ་སླབ་པ་ཅིན་ལགས། གནམ་ལོ་1961ལགས། ལོ་52ཀྱི་ཧེ་མ་ཨིན་པས་ལགས། དེ་སྔ་འབྲུག་རྒྱལ་གསུམ་པ་གི་སྐབས་ལུ་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་དང་པ་འདི་འགོ་བཙུགས་གནང་ཡི་ལགས། དེ་སྔ་འཆར་གཞི་དང་པ་འདི་འགོ་བཙུགས་གནངམ་ད་དེ་སྔ་གི་འཆར་དངུལ་འདི་ས་ཡ་107ཨིན་པས་ལགས། ད་དུས་ཅི་གི་ང་བཅས་ར་འཆར་གཞི་11གི་ཕྱག་ལཱ་མཛད་ནི་འགོ་བཙུགསཔ་ད་ལུ་ལོ་ལྔ་གི་འཆར་དངུལ་འདི་ཐེར་འབུམ་213ལྷགཔ་ཅིག་ཡོད་ལགས། ད་དེ་སྔ་འབད་བ་ཅིན་མི་འབད་རུང་ར་ལོ་50ལང་མི་ག་ལས་ཨ་རྒས་ཨང་རྒས་ཟེར་དེ་སྦེ་སླབ་མས་ལགས། ད་ད་རིས་ནངས་པ་མི་ལོ་50ལང་ལངམ་ཅིག་ལུ་ཨ་རྒས་ཨང་རྒས་ཟེར་སླབ་པ་ཅིན་རོགས་རྩིས་འབད་སོང་ལགས། ལོ་50ཟེར་མི་འདི་ཏེ་ག་ནི་བ་གཞོནམ་གྱི་གྲལ་ཁར་ཚུད་པས་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལས་ཕྱག་ལཱ་མཛདཔ་ད་ལུ་ལགས། གཞི་འགྱམ་ངོ་མ་འདི་ར་གཞི་རྟེན་མཁོ་ཆས་འདི་ཨིན་པས་ལགས། གཞི་རྟེན་མཁོ་ཆས་ནང་ལས་ང་བཅས་ར་མི་སེར་ལུ་ཕན་ཐོགས་ཤོས་འདི་འགྲུལ་འཁོར་ལམ་འདི་མཐོང་ཅི་ལགས། ད་ང་བཅས་ར་འབྲུག་ལུང་པ་ལས་ལོ་ལས་ལོ་བཅད་དེ་སྦེ་གཞུང་གི་ཕྱག་ལཱ་ཚུ་ལེགས་ཤོམ་སྦེ་མཛདཔ་ལས་བརྟེན་ད་ད་རིས་ལྟཝ་ད་ལུ་ལམ་སྦོམ་སྦོམ་ཆུང་ཆུང་ག་ར་རྩིས་རྐྱབ་པ་ཅིན་ང་བཅས་ར་འབྲུག་ལུང་པ་ལུ་ལམ་ཀི་ལོ་མི་ཊར་9500ལྷགཔ་ཅིག་དེ་ཅིག་འདུག་ལགས། ད་གློག་མེ་འབད་རུང་ར་རྫོང་ཁག་21ཏེ་ག་ཏེ་ཁྱབ་སྟེ་སྦེ་ཡོད་ལགས། ན་ཧིང་གཞེས་ནིང་ཅིག་ཁར་འབད་བ་ཅིན་མོ་བཱའིལ་ཕོན་ཟེར་དེ་སྦེ་རྣ་བར་གོཝ་མ་གཏོགས་ང་བཅས་འབྲུག་ལུང་པ་ལུ་ག་དེ་སྦེ་ཐོན་ག་ཟེར་དེ་སྦེ་མནོ་ཡི་ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་མོ་བཱའིལ་ཕོན་འདི་བལྟ་བ་ཅིན་འབུམ་ལྔ་དང་ཕྱེད་ལྷགཔ་ཅིག་ཡོད་ཟེར་དེ་སྦེ་སླབ་ད་ལགས། ད་གསོ་བ་གི་ཁ་ཐུག་ལས་བལྟ་སྟེ་ར་འབད་རུང་ང་བཅས་ར་འབྲུག་ལུང་པ་ལུ་ལགས་སྨན་ཁང་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། ད་དྲུང་འཚོ་འདི་གང་མིན་འདུག། ཨིན་ཏེ་ར་འབད་རུང་དྲུང་འཚོ་ཡོད་མི་ཚུ་གིས་ག་དེ་དྲག་དྲག་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་དོ་ལགས། ང་བཅས་ར་མི་སེར་ཚུ་འབད་རུང་ནཝ་ཚཝ་རེ་ཕོག་འབདཝ་ད་ཏེ་ང་བཅས་ར་ནཱ་སྨན་ཁང་ནང་ལུ་འགྱོ། སྨན་བཅོས་ཚུ་ལེགས་ཤོམ་སྦེ་རྐྱབ། ནཱ་ལུ་བཅོ་ཁ་རྐྱབ་མ་ཚུགས་པ་ཅིན་ང་བཅས་ར་གཞུང་གི་ནད་གཡོག་དང་སྦྲགས་ཏེ་སྦེ་ཕར་ཕྱི་རྒྱལ་ཁབ་སྨན་ཁང་ལེགས་ཤོམ་ནང་བསྐྱལ་ཏེ་ཕར་སྦེ་སྨན་བཅོས་རྐྱབ། ལོག་རང་གི་གཡུས་ཁ་ལུ་བདེ་ཏོག་ཏོ་སྦེ་ལོག་འོང་ས་མཐོངམ་ད་ང་ར་ཡང་གནམ་མེད་ས་མེད་ཡིད་ཆེས་འོང་མས་ལགས། ད་དེ་བཟུམ་སྦེ་ང་བཅས་ར་གི་ན་གཞོན་ཚུ་ལུ་ཏེ་ཁག་ཆེ་ཤོས་དེ་ར་ཆོས་ཡོན་ཏན་ཨིན་ལགས། ཏེ་སློབ་གྲྭ་མེད་སར་སློབ་གྲྭ་ལགས། སློབ་དཔོན་གྱངས་ཁ་མ་ཆོདཔ་ཅིག་གིས་རྩ་འགེངས་ཏེ་སྦེ་ཕྱག་ཞུ་ས་མཐོངམ་མས་ལགས། དེ་བཟུམ་སྦེ་ར་ང་བཅས་ར་གི་ན་གཞོན་ཚུ་གིས་འབད་རུང་ཆོས་ཡོན་ཏན་ལུ་དང་འདོད་བསྐྱེད་ས་མཐོངམ་ད་ཏེ་དེ་ལུ་བལྟ་སྟེ་ང་ར་ཁ་ཐུག་ལས་ཡིད་ཆེས་སྦོམ་ཡོད་ལགས། ད་མདོར་བསྡུ་ཅིག་སྦེ་བཞག་པ་ཅིན་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་གཞི་འགྱམ་འདི་དུས་ཡུན་ཐུང་ཀུ་ཅིག་ནང་ར་སྒྲིང་སྒྲིང་སྦེ་བཙུགས་གནང་། ང་བཅས་ར་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་བཟོ་སྟེ་ཏེ་ད་རེས་ནངས་པ་ང་བཅས་ར་གཞུང་དང་མི་སེར་རྒྱལ་ཁབ་ཏེ་ག་ར་སྔར་བ་ལྷག་ཡར་རྒྱས་བཏང་སྟེ་སྦེ་ཡོད་ལགས། ཏེ་ཨིན་ཏེ་ར་འབད་རུང་ལགས་ང་ར་ན་ཧིང་གཞེས་ནིང་ལས་ར་ཏེ་ང་བཅས་ར་མི་སེར་ཚུ་ལུ་ཕྲང་སྟེ་སྦེ་སླབ་ཅི་ལགས། ད་འཛམ་བུ་གླིང་གི་གནས་སྟངས་དང་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ཡང་ཐོན་འོང་ཟེར། དེ་འབདཝ་ད་སྟབས་མ་བདེཝ་ཐོནམ་ད་ཁག་ཆེ་ཤོས་དེ་ར་ང་བཅས་སྟབས་མ་བདེཝ་ལུ་འདྲོག་ནི་མི་འོང་། འཚེར་ནི་མི་འོང་། ཁག་ཆེ་ཤོས་དེ་ར་ང་བཅས་ར་སྟབས་མ་བདེཝ་ཚུ་གདོང་ལེན་འབད་ཞིནམ་ད་ག་ར་ལགཔ་གཅིག་ཁར་མཐུད་ཐབས་ཤེས་གནས་སྐབས་ལེགས་ཤོམ་སྦེ་བཏོན་ཏེ་རྩ་འགེངས་ཏེ་སྦེ་ཕྱག་ཞུ་བ་ཅིན་ང་བཅས་ར་སྟབས་མ་བདེཝ་ཚུ་སེལ་མ་ཚུགསཔ་ཅིག་མི་འོང་ཟེར། ཏེ་ད་སྟབས་མ་བདེཝ་ཚུ་ང་བཅས་འབྲུག་ལུང་པ་ལུ་མཐོང་ནུག་ལགས། ཏེ་ང་བཅས་ག་ར་གིས་མིག་གིས་མཐོང་ས་ཨིན་ལགས། ད་ད་རེས་ནངས་པ་གི་གནས་སྟངས་བལྟ་སྟེ་ར་འབད་རུང་ལགས་ང་བཅས་ར་དངུལ་ཁང་ཚུ་ག་ར་ལཱ་ཁག་རྐྱབ་དོ་ལགས། མི་བུ་ལོན་མེདཔ་འདི་ག་ཡང་མིན་འདུག་ལགས། ད་ང་བཅས་ར་མི་ཕར་བཞག་ང་བཅས་ར་རྒྱལ་ཁབ་ར་འབད་རུང་ཧེ་མ་ལས་ར་བུ་ལོན་སྦོམ་ཡོད་ས། ད་ལོ་གཅིག་བ་ལོ་གཅིག་བུ་ལོན་འདི་ཡར་འཛེགས་འགྱོ་བའི་སྒང་ལས་ཏེ་ཐེབས་ཅིག་ར་ཚ་གྱང་ལང་དགོཔ་བྱུངམ་མས་ལགས། ང་བཅས་ར་རྒྱལ་ཁབ་ཀྱི་བུ་ལོན་འདི་ཐེར་འབུམ་100ལྷགཔ་ཅིག་དེ་ཅིག་འདུག་ལགས། འཆར་གཞི་10པ་གི་ལོ་ལྔ་གི་རིང་ལུ་ཡང་ང་བཅས་ར་གི་བུ་ལོན་གྱི་ངོ་དེ་ར་མ་བརྩི་བར་སྐྱེད་ཏག་ཏག་གིས་ར་ཐེར་འབུམ་9དེ་ཅིག་འཛུལ་སོ་ནུག་ལགས། ད་འཆར་གཞི་11གི་ལོ་ལྔའི་རིང་ལུ་ཏེ་དོ་རུང་ར་སྐྱེད་ཐེར་འབུམ་15དེ་ཅིག་བཏབ་དགོཔ་འདུག་ལགས། ད་ང་བཅས་ར་མི་སེར་ཚུ་འབད་རུང་ན་ཧིང་གཞེས་ནིང་ཅིག་ཁར་ལུ་བུ་ལོན་འཇམ་ཏོང་ཏོ་སྦེ་ཐོབ་པས་ཟེར་ག་ར་གིས་བུ་ལོན་ལེན་ཁྱིམ་རྐྱབ། ཏེ་ད་ཁྱིམ་གྲུབ་པའི་སྒང་ལས་སྡོད་མི་མི་མ་ཐོབ་པར་ག་ར་ལཱ་ཁག་རྐྱབ་དེ་ལགས། མི་ལ་ལུ་ཅིག་རང་གི་འོང་འབབ་དང་བསྟུན་བསྟུན་པའི་གི་དུས་ཚོད་ས་གོ་མ་ཐོབ་ལས་བརྟེན་ད་ག་ར་མགུ་འཐོམ་སྟེ་སྦེ་ལུས་དོ་ལགས། ད་གཞུང་འབད་རུང་འདྲ་ང་བཅས་ར་མི་སེར་འབད་རུང་འདྲ་སྐྱིད་སྡུག་དང་ཚ་གྱང་འདི་འདྲ་སུ་ཀོ་སུ་ཅིག་འདུག་ལགས། ང་བཅས་ར་གི་ཐོན་ཁུངས་འདི་ཉུང་སུ་ཅིག་ཨིན་ས་ད་ལོ་གཅིག་བ་ལོ་གཅིག་ཟད་འགྲོ་འདི་མང་སུ་མང་སུ་བཏང་དགོ་པའི་སྒང་ལས་གཅིག་ཁ་ཐུག་བཏང་གཅིག་ཁ་ཐུག་ཆད་འགྱོཝ་མས་ལགས། དུས་ཅི་ལང་སང་ཕོད་མི་ལང་པས་ས། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ལཱ་མེད་པའི་གི་དཀའ་ངལ་ཐོན་དོ་ལགས། ད་ང་བཅས་ར་ཕ་མ་གི་རེ་བ་རེ་ཆེ་འདི་ཏེ་ང་བཅས་ར་ཨ་ལུ་བུ་ཚུ་ཚུ་ཆོས་ཡོན་ཏན་ལས་བརྟེན་ཏེ་སྦེ་རྐངམ་ལོང་སྒྲིང་སྒྲིང་སྡོད་ཚུགསཔ་བཟོ་ནི་འདི་ཨིན་ལགས། ང་བཅས་ར་གི་ན་གཞོན་ཚུ་གི་རེ་བ་འདི་ཆོས་ཡོན་ཏན་ལས་བརྟེན་ལཱ་ཅིག་ལེགས་ཤོམ་སྦེ་ཐོབ་ལོག་ཤུལ་མ་མི་འཛོམས་སར་འགྱོཝ་ད་ལུ་གདོང་སྟོན་བཏུབ་བཟོ་ནི་འདི་ཨིན་པས་ལགས། ཏེ་ད་ལཱ་མེད་པའི་གི་དཀའ་ངལ་འདི་ཐོན་མི་ག་ལས་ང་བཅས་ར་གི་ན་གཞོན་ཚུ་ག་ར་ཏེ་འབད་ས་བཅའ་ས་ག་ནི་ཡང་མ་མཐོང་། བུང་སྐམ་སེམས་ཤི། ཏེ་མཇུག་མཐའ་མཇུག་ལུ་དངོས་འཛིན་རེ་ལག་ལེན་འཐབ། ཆང་རེ་འཐུང་། ཏེ་དེ་སྦེ་ར་ཏེ་མགུ་འཐོམ་སྟེ་སྦེ་ལུསཔ་མས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ལོ་གཅིག་བ་ལོ་གཅིག་ལཱ་མེད་པའི་གི་དཀའ་ངལ་འདི་མང་སུ་ཐོན་པའི་གུ་ལུ་ད་མཁས་མཆོག་ཚུ་ལུ་དྲིཝ་ད་འཆར་གཞི་11གི་ལོ་ལྔའི་རིང་ལུ་ལོ་ལྟར་བཞིན་དུ་མང་རུང་ཉུང་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་ལཱ་སྟོང་ཕྲག་ཁལ་ལྷགཔ་རེ་བཟོ་དགོཔ་འདུག་ལགས། ཏེ་ཨ་ནི་བཟོ་མ་ཚུགས་པ་ཅིན་ཧེ་མ་ལས་ར་སྟབས་མ་བདེཝ་འདུག་ས་ ཏེ་ལྟག་མ་འདི་ཚུ་ཐེབས་ཅིག་ར་འཕར་ཏེ་སྦེ་འགྱོ་ནི་མས་ལགས། ཏེ་གློག་མེ་འཕྲུལ་ཁང་ལགས། གློག་མེ་འཕྲུལ་ཁང་འདི་ང་བཅས་ཀྱི་ཡིད་བཞིན་གྱི་ནོར་བུ་ཟེར་དེ་སྦེ་སླབ་ཨིན་ལགས། དེ་སྦེ་སླབ་དགོ་མི་གི་དོན་དག་འདི་གློག་མེ་འཕྲུལ་ཁང་འདི་ང་བཅས་མི་གཅིག་དང་གཉིས་ཀྱི་མེན་པས་ལགས། གློག་མེ་འཕྲུལ་ཁང་འདི་ང་བཅས་ར་འབྲུག་རྒྱལ་ཁབ་ཀྱི་མདོ་སྟོད་ང་བཅས་ར་མི་སེར་གྱི་རྒྱུ་ནོར་ལོངས་སྤྱོད་ཨིན་ལགས། ཏེ་དེ་སྔ་འབད་བ་ཅིན་འདི་ང་བཅས་ཀྱིས་སླབ་ཨིན། ད་གློག་མེ་འཕྲུལ་ཁང་ཚུ་ག་དེ་མང་མང་ང་བཅས་གཞི་བཙུགས་དགོ་པས་ཟེར། ཀཝ་གཅིག་འདི་ར་འབད་རུང་རང་མི་འདི་ར་འབད་རུང་གཞན་ཁ་ལས་འཚོལ་ཏེ་ཞིནམ་ད་ང་བཅས་ར་གློག་མེ་འཕྲུལ་ཁང་འདི་ར་གཙོ་བོ་བཏོན་པ་ཅིན་ལོག་ཤུལ་མ་གློག་མེ་འཕྲུལ་ཁང་གི་འོང་འབབ་ལས་བརྟེན་ང་བཅས་ར་རྒྱལ་ཁབ་དང་མི་སེར་གྱི་སྟབས་མ་བདེཝ་ཚུ་ག་ར་ལེགས་ཤོམ་སྦེ་སེལ་ཚུགས་ཟེར། ཏེ་ད་རིས་ལྟཝ་ད་ང་བཅས་ཤེས་པས་ལགས། ད་ང་བཅས་ར་མིའི་གྱངས་ཁ་ཡར་འཛེགས་པའི་གུ་ལུ་ད་དགོཔ་འདི་ལེ་ཤ་ཅིག་ར་ཐོན་མི་ག་ལས་ཏེ་ད་གློག་མེ་འཕྲུལ་ཁང་རྐྱངམ་གཅིག་གིས་ང་བཅས་ར་གི་ཟད་འགྲོ་འདི་བདའ་མི་ཟུན་པས་ལགས། དཔྱེ་སྦེ་སླབ་པ་ཅིན་ད་མར་ཁུ་གི་རིགས་ནང་ལས་ར་ལོ་ལྟར་བཞིན་དུ་ཐེར་འབུམ་དྲུག་ལྷགཔ་ཅིག་བཏང་དགོ་པས་ལགས། ཨ་ནི་ཚུ་ཡང་ང་བཅས་མི་སེར་གྱིས་ཤེས་དགོ་ལགས། བཟོ་སྐྲུན་གྱི་མཁོ་ཆས་ཟེར། ང་བཅས་ར་གཞུང་གི་ཕྱག་ལཱ་མཛད་རུང་སྒེར་གྱི་ཕྱག་ལཱ་མཛད་རུང་ཏེ་ནང་མེད་པའི་ག་ལས་གཞན་ཁ་ལས་བཏོན་དགོ་པས་ལགས། ལམ་རྐྱབ་ནི་ཁྱིམ་རྐྱབ་ནི་ག་ཅི་ར་འབད་རུང་ཏེ་ནཱ་འབྲུག་ལུང་པ་ལས་མ་ཐོན་པ་ཅིན་ཏེ་གཞན་ཁ་ལས་འབག་སྟེ་སྦེ་ནཱ་བསྐྱལ་ག་ལས་དེ་གི་དོན་དག་ལས་ལོ་ལྟར་བཞིན་དུ་ཐེར་འབུམ་བཅུ་ཐམ་དེ་ཅིག་ཟད་འགྲོ་འགྱོཝ་མས་ལགས། ད་དེ་ཕར་བཞག། ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུག་ལུང་པ་ལུ་སོ་ནམ་གྱི་གོང་འཕེལ་གྱི་ཕྱག་ལཱ་འདི་གནམ་མེད་ས་མེད་གཙོ་བོ་བཏོན་ཡི་ལགས། ཨིན་དེ་ར་འབད་རུང་ད་རིས་ནངས་པ་བལྟ་སྟེ་སྦེ་འབདཝ་ད་ང་བཅས་ར་བཟའ་ནི་དང་འཐུང་ནི་ཏེ་ནཱ་ལས་མ་ཐོན་མི་ག་ལས་ཏེ་ཕྱི་ལས་འབག་འོང་སྟེ་སྦེ་དེ་གི་དོན་དག་ལས་ལོ་ལྟར་བཞིན་དུ་ཐེར་འབུམ་བདུན་ལྷགཔ་ཅིག་འཛུལ་དོ་ལགས། ཏེ་དོ་རུང་ཐེར་འབུམ་བདུན་ཟེརཝ་ད་འདི་ས་ཡ་སྟོང་ཕྲག་བདུན་ཨིན་པས་ལགས། ཏེ་ད་རུ་པི་མ་ལང་མི་གི་དཀའ་ངལ་ཐོན་མི་གུ་ལུ་ད་ཅ་ཆས་ཀྱི་གོང་ཚུ་ག་ར་ཡར་འཛེགས་འགྱོ་ག་ལས་ད་ང་བཅས་ར་མི་སེར་ཚུ་ག་ར་ཚ་གྱང་ལང་སྟེ་སྦེ་སྡོད་ཡི་ལགས། ཏེ་རྒྱལཔོ་ང་ར་ཡང་ཚ་གྱང་ལང་སྟེ་སྦེ་ཡོད་ལགས། ད་ང་ར་ཁ་ཐུག་ལས་འདི་ག་དེ་དྲག་དྲག་ལྷག་བསམ་རྣམ་དག་གི་ཐོག་ལས་འཐུས་མ་ཤོར་བར་སྦེ་ང་བཅས་ར་རྒྱལ་ཁབ་དང་མི་སེར་ལུ་ཕྱག་ཞུ་འོང་ལགས། ང་བཅས་ར་གཞུང་ར་འབད་རུང་ཚ་གྱང་སྦོམ་སྦེ་ར་འབག་སྟེ་སྦེ་ཕྱག་ཞུ་ས་མཐོངམ་མས་ལགས། ང་བཅས་ར་མི་སེར་གྱིས་རང་བཞིན་གྱིས་སྦེ་བུང་དང་ཤུགས་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་སྟོན་ར་སྟོན་འོང་ལགས། དེ་གི་ཐད་ཁར་ལྷོདཔ་ད་འདི་ང་ར་ཁ་ཐུག་ལས་དོགས་པ་མ་ཐག་པུ་ལས་ར་མེད་ལགས། ད་གཅིག་ལས་བལྟ་བ་ཅིན་ད་རེས་ཀྱི་གནས་སྟངས་བལྟཝ་ད་ལུ་ང་བཅས་ར་གི་སྟབས་མ་བདེཝ་ཚུ་ག་ར་དུས་ཚོད་ཁར་ལུ་ལེགས་ཤོམ་སྦེ་སེལ་མ་ཚུགས་ན་ལྟག་མ་སྐྱེ་ས་སྦོམ་སྦེ་ར་སྐྱེ་འོང་ཟེར། དེ་འབདཝ་ད་གཅིག་ལས་བལྟ་བ་ཅིན་ང་ར་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མཐོངམ་མས་ལགས། ད་ང་བཅས་ར་ནཱ་འབྲུག་ལུང་པ་ལུ་ག་ར་ཁྱིམ་གཅིག་ནང་གི་མི་བཟུམ་སྦེ་ལགཔ་གཅིག་ཁར་ཐུག་མནོ་བསམ་གཅིག་སྦེ་བཏང་། འགན་ཁག་འདྲ་འདྲ་སྦེ་འབག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ལཱ་རྩ་འགེངས་འབད་བ་ཅིན་ད་རེས་ནངས་པ་གི་སྟབས་མ་བདེཝ་ཚུ་སེལ་མ་ཚུགསཔ་ཅིག་འདི་མ་མཐོང་ལགས། དེ་ནང་དེ་ཉིད་ལས་ང་བཅས་ར་སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་དགོ་ལོ། ང་བཅས་ར་རྒྱལ་ཁབ་འདི་ད་རེས་བ་སྒྲིང་སྒྲིང་ད་རེས་བ་ལེགས་ཤོམ་བཟོ་ནི་གི་གོ་སྐབས་འདི་འདུག་ར་འདུག་ལགས། ཏེ་ང་ར་ད་ལྟོ་ཚུན་ཚོད་བར་ན་ཏེ་ཡང་ལས་ཡང་སླབ་སླབ་ས་རེ་ལགས། ང་བཅས་ར་འབྲུག་ལུང་པ་འདི་རྐུབ་བཙུགས་པའི་རྒྱལ་ཁབ་ཅིག་ཨིན་དེ་ར་འབད་རུང་ང་བཅས་ར་མི་ཚུ་མནོ་ཤེས་ལགས། ང་བཅས་ར་ད་ལྟོ་ཚུན་ཚོད་བར་ན་རྒྱལ་ཁབ་ཀྱི་ཞི་འཇམ་སྒྲིང་སྒྲིང་ཡོད་པའི་གུ་ལུ་ང་བཅས་ར་གི་ལམ་སྲོལ་ཚུ་བདག་འཛིན་འཐབ། ང་བཅས་ར་གི་མི་སེར་ཚུ་ཡང་ག་ར་ལྕོགས་གྲུབ་ཅན་གྱི་མི་ཙང་ཙང་ཨིན་ལགས། དེ་ནང་དེ་ཉིད་ལས་འབྲུག་རྒྱལ་ཁབ་ཀྱི་ཁེ་ཕན་སྦོམ་ཤོས་དེ་ར་ང་བཅས་ར་རྒྱལ་ཁབ་ཆུང་ཀུ་འབད་ནི་དེ་གིས་ཨིན་པས་ལགས། ཕྱག་ལཱ་མཛདཔ་ད་ལུ་རོགས་རྒྱལ་ཁབ་གཞན་ཁར་འབད་བ་ཅིན་མིའི་གྱངས་ཁ་གིས་ར་ལ་ལུ་ཅིག་ཐེར་འབུམ་སྦེ་འདུག་ལགས། ལ་ལུ་ཅིག་ས་ཡ་གྱངས་ཁ་མ་ཆོདཔ་ཅིག་འདུག་ལགས། ང་བཅས་འབྲུག་ལུང་པ་འདི་མི་འབུམ་དྲུག་དང་བདུན་གྱི་བར་ན་ལས་བརྒལ་མེད་ལགས། ཕྱག་ལཱ་མཛདཔ་ད་ལུ་རོགས་བ་དྲག་སྦེ་ང་བཅས་ཀྱིས་མཛད་ཚུགས་ལགས། རོགས་ཀྱིས་ལོ་བཅུ་ཐམ་དགོ་པ་ཅིན་ང་བཅས་ཀྱིས་ལོ་ལྔ་ནང་མཛད་ཚུགས་ལགས། རོགས་ཀྱིས་ལོ་ལྔ་ནང་མཛད་པ་ཅིན་ང་བཅས་ཀྱིས་ལོ་གཉིས་གསུམ་དེ་ཅིག་ནང་ར་མཛད་ར་མཛད་ཚུགས་ལགས། མཛད་དགོ་པའི་ཡོད་ལགས། ཏེ་ད་ང་བཅས་ར་འབྲུག་ལུང་པ་གི་གནས་སྟངས་ལུ་བལྟ་སྟེ་སྦེ་འབདཝ་ད་ད་ལང་མ་ལང་དང་འབད་ཚུགས་མ་ཚུགས་མེན་པར་འབད་ཞིནམ་ད་ད་ང་བཅས་འབད་མ་འབད་ཀྱི་དུས་ཁར་ལུ་ལྷོད་ཅི་ལགས། ཨིན་དེ་ར་འབད་རུང་ད་ང་ར་གིས་བལྟཝ་ད་འདི་གདོང་ཁ་གི་ལམ་འདི་གྱེན་ཟག་དྲགས་དང་ལྗིད་ཆེ་དྲགས་ཅིག་འོང་ནི་ཨིན་པས་ལགས། ཏེ་དེའི་འགན་ཁག་འདི་ད་ག་ར་ང་བཅས་ར་གཞུང་ལུ་ར་ཕོགཔ་ཨིན་ལགས། ད་ད་རེས་ང་བཅས་ར་གི་གཞུང་གསརཔ་འདི་ལུ་བལྟ་སྟེ་ར་འབད་རུང་ར་ཏེ་ག་ར་ལྕོགས་གྲུབ་ཅན་གྱི་མི་ཨིན་པས་ལགས། ག་ར་ལེགས་ཤོམ་ཙང་ཙ་འདུག་ལགས། མནོ་ཤེས་མི་གི་མི་ལགས། རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ཡི་ལགས། དེ་ནང་དེ་ཉིད་ལས་ད་རྒྱལ་ཁབ་ཀྱི་གནས་སྟངས་ལུ་བལྟ་སྟེ་ག་ར་གིས་ཚ་གྱང་སྦོམ་སྦེ་ར་འབག་སྟེ་སྦེ་ཡོད་ལགས། ཏེ་ཨིན་དེ་ར་འབད་རུང་ད་ང་ར་གིས་ཧེ་མ་ལས་ར་ང་བཅས་ར་མི་སེར་ཚུ་ལུ་སླབ་ཅི། ད་རྒྱལ་པོ་གིས་འདི་ཤོབ་མེན་སླབ་ཟེར། ཏེ་ང་ར་སེམས་ཁར་ཡོད་མི་འདི་གོ་སྐབས་བཟངམ་ཅིག་ཐོབ་ད་ད་དྲང་སྟེ་སྦེ་ར་སླབ་གེ་ལགས། ད་ང་བཅས་འབྲུག་ལུང་པ་ལུ་ལགས། ད་ལྟོ་ཚུན་ཚོད་ཀྱི་བར་ན་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟཝ་ད་ད་ང་བཅས་ར་ནཱ་འབྲུག་ལུང་པ་ལུ་འདི་འཆར་གཞི་བརྩམ་ནི་ནང་འདི་མཁས་དྲགས་ཡར་སོ་ཡི་ལགས། དེ་ནང་ལུ་ང་བཅས་ཀྱིས་འཐུས་ཤོར་ར་མི་ཤོར་ལགས། ང་བཅས་ར་རིག་པ་སྟོན་ནི་འདི་ད་ང་བཅས་ར་གནམ་མེད་ས་མེད་གཞན་བ་དྲག་སྦེ་འབད་ཚུགས་ལགས། ཤོག་གུ་དཀརཔོ་ཁ་ལུ་སྣག་བཀལ་ནི་འདི་ངལ་རངས་ཏོག་ཏོ་སྦེ་འབདཝ་མས་ལགས། ཁ་རྒྱུན་ང་བཅས་འཐུས་ར་མི་ཤོར་ལགས། ད་ཨིན་དེ་ར་འབད་རུང་ད་ལཱ་འགོ་བཙུགས་ཞིནམ་ད་མཇུག་བསྡུ་བསྡུ་བར་ན་ལུ་ལགས། བར་ན་ཀོ་ལས་ཐང་ཐེ་རེ་ཤོར། དུས་ཚོད་ཁ་ལུ་སྤུས་ཚད་དང་ལྡནམ་སྦེ་ཕྱག་ལཱ་མཛད་དགོཔ་ཐོནམ་ད་ལུ་ཏེ་ཨ་ནི་ཁ་ལུ་སྐྱོན་ལེ་ཤ་ཅིག་ར་མཐོངམ་མས་ལགས། ཏེ་ད་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ར་རྒྱལ་ཁབ་ནང་ལུ་ཡང་ག་ར་ཁེ་ཁེ་སོ་སོ་སྦེ་སྡོད་ནི་གི་དཔའ་བཅམ་ལགས། རང་དབང་གི་ལོ་རྒྱུས་ར་སླབ། ཏེ་ད་གཅིག་ཁ་ཐུག་གིས་འབད་མི་འདི་གཅིག་ཁ་ཐུག་མ་ཏོག་པོ་ལས་མི་ཤེས་པས་ལགས། ཕར་འོངམ་འབད་མི་འདི་གིས་ཚུར་འོངམ་མི་ཤེས་པས་ལགས། ཏེ་ལཱ་འབད་བའི་ཞོར་ཁ་ལུ་ཞལ་ཏ་རེ་བཅང་འཐུས་རེ་ཤོར་སོང་པ་ཅིན་ཏེ་མཛུབ་མོ་འདི་གཅིག་གཅིག་ཁར་ར་སྤར་སྦེ། ཏེ་ད་ང་ར་གིས་བལྟཝ་ད་འདི་ད་རེས་གཞུང་གིས་ད་རྒྱལ་ཁབ་ཀྱི་སྟབས་མ་བདེཝ་ལེ་ཤ་སེལ་དགོཔ་འདུག་ལགས། རྒྱལ་ཡོངས་མི་རྒྱུད་ཚུ་བརྩོན་ཤུགས་བཏོན་ཏེ་སྦེ་ཕྱག་ལཱ་མཛད་དགོཔ་ལེ་ཤ་འདུག་ལགས། ད་རེས་གཞུང་འདི་གསརཔ་ཨིན་ལགས། ང་བཅས་ར་གི་འཆར་གཞི་11འདི་ཏེ་ད་ལྟོ་ཏེ་གསརཔ་སྦེ་ར་ཆ་བཞག་དགོ། ད་དུས་ཅི་ལས་འགོ་བཟུང་སྟེ་སྦེ་ཕྱག་ལཱ་མཛད་ནི་ཨིན་ལགས། ཏེ་ད་སྟབས་མ་བདེཝ་གསརཔ་ཐོན་མི་ག་ལས་ཏེ་ང་ར་བལྟ་བ་ཅིན་དང་པ་ར་ད་རེས་གཞུང་གིས་ཏེ་ཨ་ནི་སྟབས་མ་བདེཝ་ཚུ་ག་ར་ལེགས་ཤོམ་སྦེ་སེལ་ད་པ་ཅིན་ཏེ་རྒྱལཔོ་ང་ར་ཡང་ངལ་རངས་པའི་གུ་ལུ་ང་བཅས་ར་མི་སེར་གྱི་རེ་བ་རེ་ཆེ་ཟེར་རུང་འདི་ཨིན་ལགས། ཏེ་ད་ལོ་ལྟར་བཞིན་དུ་ང་བཅས་ར་རྒྱལ་དབང་དུས་ཆེན་ཁ་ལུ་གོ་གནས་དང་རྟགས་མ་གི་ལས་རིམ་ཅིག་ཡོད་ལགས། ཏེ་ད་འཕྲོ་མཐུད་དེ་སྦེ་ར་ཏེ་འགོ་བཙུགས་པའི་སྒང་ལས་ང་བཅས་ར་ཞི་གཡོགཔ་ཚུ་ལས་སྦེ་འགོ་བཙུགས་ནི་ལགས། ཏེ་ད་ཁྱོད་ར་གིས་ལེགས་ཤོམ་སྦེ་ཤེས་འོང་ལགས། ང་བཅས་ར་འབྲུག་ལུང་པ་ལུ་ན་ཧིང་ལས་རྒྱལ་དབང་དུས་ཆེན་ཁ་ལུ་ང་ར་ཁ་བཟེད་ཞིནམ་ད་ད་དུས་ཅི་ང་བཅས་ར་ཞི་གཡོགཔ་ཚུ་ཕྱག་ལེགས་ཤོམ་སྦེ་ཞུ་ཞུཝ་ལས་བརྟེན་དེ་གིས་ཀ་རི་དགའ་ཚོར་གྱི་རྟགས་མ་ཚུ་བྱིན་ལགས། རྟགས་མ་ཚུ་ཁ་ཙ་ཁ་ཉིནམ་ལས་ར་ལེགས་ཤོམ་སྦེ་བཀྲམ། རྟེན་འབྲེལ་བརྩི། ཏེ་ད་རེས་རྒྱལ་དབང་དུས་ཆེན་ཁ་ལུ་ང་ར་ཁ་ཐུག་ལས་ཞི་གཡོགཔ་ཚུ་ལུ་བཀྲ་ཤིས་བདེ་ལེགས་ཡོད་ལགས། ད་དེ་རྟགས་མ་བྱིན་དགོ་མི་གི་དོན་དག་འདི་ང་བཅས་ར་མི་སེར་གྱིས་ཤེས་དགོཔ་ཡོད་ལགས། དང་པ་ར་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུག་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་པའི་སྐབས་ལུ་འབྲུག་རྒྱལ་གསུམ་པ་གི་སྐབས་ལས་ང་བཅས་ར་ཞི་གཡོགཔ་ཚུ་གིས་འཐུས་མ་ཤོར་བར་སྦེ་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། ང་ར་ཡབ་ཁྲི་ཐོག་ཁ་ལུ་ཕེབས་ཏེ་སྦེ་ལོ་ངོ་34རྒྱལ་རབས་ནང་ཚུད་པའི་གི་ཕྱག་ལཱ་མཛདཔ་མ་ཚད་ནཱ་དོ་སི་གི་ས་གོ་ནང་ལས་བཏོན་ཏེ་སྦེ་ང་བཅས་ར་རྒྱལ་ཁབ་སྒྲིང་སྒྲིང་བཟོཝ་ད་ལུ་དེ་སྔ་ང་བཅས་ར་ཞི་གཡོགཔ་ཚུ་གིས་འཐུས་ཤོར་མེད་པར་སྦེ་རྩ་འགེངས་ཏེ་སྦེ་ཕྱག་ཞུ་ཡི་ལགས། ད་ང་ར་ཡང་རྒྱལཔོ་སྦེ་འགན་ཁག་འབག་སྟེ་སྦེ་ལོ་མང་རབས་ཅིག་ཡར་སོ་ཡི། ད་ལྟོ་ཚུན་ཚོད་ཀྱི་བར་ན་ཡང་རྫོང་ཁག་21དང་རྒེད་འོག་205་གཡུས་སྒོ་ཡོད་རིགས་ཡོད་ཚད་ཅིག་ནང་ལུ་ང་བཅས་ར་གི་ཞི་གཡོགཔ་ཚུ་གིས་ཏེ་རྩ་འགེངས་ཏེ་སྦེ་ཕྱག་ཞུ་དོ་ལགས། ཏེ་ཕྱག་ལེགས་ཤོམ་སྦེ་ཞུ་ནི་འདི་གིས་ཏེ་ང་བཅས་ར་ཞི་གཡོགཔ་ཚུ་ལུ་ཏེ་ཀ་རི་དགའ་ཚོར་གྱི་རྟགས་མ་ཨིན་ལགས། དེ་བ་ཁག་ཆེཝ་སྦེ་ག་ཅི་ཆ་བཞགཔ་སྨོ་ཟེར་བ་ཅིན་ཏེ་ང་བཅས་ར་ད་རེས་ནངས་པ་སློབ་གྲྭ་ནང་ལུ་བལྟཝ་ད་ལུ་ཨ་ལུ་བུ་ཚུ་ཅིག་གིས་ སྦོམ་འགྱོཝ་ད་ལུ་རྩ་བ་གསུམ་ལུ་ཕྱག་ཞུ་དགོ་ཟེར་དེ་སྦེ་སླབ་ཨིན་ལགས། ཨ་ནི་བཟུམ་གྱི་ལམ་ལུགས་སྲོལ་དང་ཁྱད་ཆོས་ལེགས་ཤོམ་ཚུ་དུས་ནམ་ཡང་ཉམས་མ་བཅུག་པར་སྦེ་བཞག་དགོཔ་འདུག་ལགས། ད་ད་རིས་ཞི་གཡོགཔ་ཚུ་ལུ་ང་བཅས་ཀྱིས་རྟགས་མ་བྱིནམ་ད་ལུ་ཞི་གཡོགཔ་རྐྱངམ་ཅིག་སེམས་དགའཝ་མེན་པར་འབད་ཞིནམ་ད་ག་སེམས་དགའཝ་མས་ལགས། སེམས་དགའ་མི་ངོ་མ་འདི་ར་ཞི་གཡོགཔ་ཚུ་གི་ཨ་ལུ་ཚུ་ཨིན་ལགས། ཨ་ལུ་ཚུ་གིས་ང་ར་ལྟཝ་ད་ག་དེ་སྦེ་མནོ་བསམ་བཏང་འོང་ཟེར་བ་ཅིན་ཨ་ལུ་ཚུ་གིས་ང་ར་གི་ཨཔ་ང་ར་ཨའི་གིས་ང་བཅས་ར་གཞུང་ཞབས་ལུ་ལོ་ངོ་30 40དེ་ཅིག་རྩ་འགེངས་ཏེ་སྦེ་ཕྱག་ཞུ་ཡི། ཏེ་ཕྱག་ཞུ་ནི་འདི་གིས་ར་ད་དགོངསམ་ཞུ་ནི་གདོང་ཁར་ལྷོདཔ་ད་གཞུང་ཞབས་པ་གིས་སྦེ་བཀའ་དྲིན་དགའ་ཚོར་གྱི་རྟགས་མ་ཅིག་གནང་ཡི་ཟེརཝ་ད་ལུ་ཧིང་ལས་ར་སེམས་དགའ་འོང་ལགས། ཏེ་ཨ་ནི་ཨ་ལུ་འདི་གིས་ལོག་ཤུལ་ལས་སྦོམ་འགྱོཝ་ད་ལུ་ཁོང་ར་གི་ཨཔ་དང་ཨའི་གི་ཁ་དང་གདོང་བལྟ་ཞིནམ་ད་ང་ར་གི་ཕམ་མ་དྲག་པའི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཕྱག་ཞུ་ནི་ཨིན་ཟེར་དེ་སྦེ་སླབ་ཚུགསཔ་བཟོ་དགོཔ་ཡོད་ལགས། ཏེ་ཨ་ནི་སེམས་ཁར་བཞག་སྟེ་སྦེ་ང་བཅས་ར་ཞི་གཡོགཔ་ཚུ་ལུ་ལགཔ་ཐལ་མོ་སྦྱར་སྨོན་ལམ་བཏབ་སྟེ་སྦེ་རྟགས་མ་ཚུ་བྱིན་ནི་འགོ་བཙུགས་བཙུགསཔ་ཨིན་ལགས། དོ་རུང་དེ་བ་ལྷག་སྟེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གངས་པ་ནང་གི་ཆུ་འཐུང་སྤྲིན་པའི་ནང་གི་ཉིམ་སྲོ་སྟེ་སྦེ་སྡོད་ལོང་མེད་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ཕྱག་ལཱ་ཚུ་ག་ར་ལེགས་ཤོམ་ཡར་སོ་ཡི་ལགས། ཨིན་དེ་ར་འབད་རུང་ད་ཅི་སླབ་དོ་བཟུམ་སྦེ་ད་ང་བཅས་ར་སྟབས་མ་བདེཝ་ལེ་ཤ་འདུག་ལགས། ཏེ་གདོང་ལེན་མཛད་ཞིནམ་ད་སྟབས་མ་བདེཝ་ཚུ་ག་ར་སེལ་དགོ་པས་ལགས། ད་ཨ་ནི་བཟུམ་གྱི་ཕྱག་ལཱ་མཛད་པའི་གི་གདོང་ཁར་ལྷོདཔ་ད་ལུ་ང་བཅས་ཀྱི་གཞུང་གི་ཕྱག་ལཱ་མཛདཔ་ད་ལུ་འཐུས་མ་ཤོར་བར་རྩ་འགེངས་ཏེ་སྦེ་ཕྱག་ཞུ་དགོཔ་འདི་ང་བཅས་ཞི་གཡོགཔ་ཚུ་ལུ་ཕོགཔ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ཞི་གཡོགཔ་ཚུ་ལུ་རྟགས་མ་འདི་བཀའ་དྲིན་དགའ་ཚོར་རྐྱངམ་ཅིག་མེན་པར་འབད་ཞིནམ་ད་ད་ལས་ཕར་ལོ་དག་ཅིག་གི་ནང་འཁོད་ནང་ལུ་རྒྱལཔོ་ང་ར་ལས་ར་འགོ་བཟུང་བློ་ཧྲིལ་བུམ་སྦེ་ང་བཅས་ཞི་གཡོགཔ་ཚུ་ལུ་བཏེགས་ཏེ་སྦེ་སྡོད་ལགས། ད་ཞི་གཡོགཔ་ཚུ་གིས་ཕྱག་ཞུཝ་ད་ལུ་ཧེ་མ་ཡང་ཕྱག་ཞུ་ཡི། ཨིན་དེ་ར་འབད་རུང་ད་རེས་ཀྱི་གནས་སྟངས་ལྟཝ་ད་ཐེབས་ཅིག་ཕྱག་ཞུ་དགོཔ་འདུག་ཟེར་དེ་སྦེ་སླབ་པའི་གི་ཚུལ་ཅིག་ཨིན་ལགས། ད་ཞི་གཡོགཔ་ཚུ་གི་སྐོར་ལས་སྒྲུང་འདྲ་ཅིག་སླབ་པ་ཅིན་ད་གྱངས་ཁ་འདི་གནམ་ལོ་2000ལུ་ལགས། སྟོང་ཕྲག་14དེ་ཅིག་སྦེ་སྡོད་ལགས། ད་དུས་ཅི་འབད་སྒང་ལས་སྟོང་ཕྲག་25དེ་ཅིག་ལྷག་ལགས། ཏེ་ང་བཅས་ར་ཁྲིམས་བཟོ་ལྷན་སྡེ་དང་དྲང་ཁྲིམས་ལྷན་སྡེ་ཁྲིམས་སྲུང་འགག་སྡེ་ས་གནས་གཞུང་ཏེ་གཞུང་གི་བདག་འཛིན་འཐབ་མི་གི་ལས་སྡེ་DHI ལ་སོགས་པ་ཚུ་ཏེ་རྩིས་ར་མ་རྐྱབ་ལགས། ཏེ་དེ་ཚུ་ཡང་དེའི་གྲལ་ཁར་བཙུགས་པ་ཅིན་ཏེ་ང་བལྟ་བ་ཅིན་ད་སྟོང་ཕྲག་40དེ་ཅིག་ལྷག་ལགས། དོ་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་ཤེས་ཚད་ཡོན་ཏན་སྦོམ་ཡོད་རིགས་ཡོད་ཚད་ཅིག་གི་གྲལ་ཁ་ལས་ཕྱེད་ཀ་དེ་ཅིག་དེའི་གྲལ་ཁར་འོང་ལགས། ཏེ་ང་ར་ཡང་ཨ་རྟག་ར་སླབ་ཨིན་ལགས། ད་གྱངས་ཁ་དང་བསྟུན་བསྟུན་མི་གི་ལཱ་དགོ་ལགས། ལཱ་དང་བསྟུན་བསྟུན་མི་འགན་ཁག་དགོ་ལགས། འགན་ཁག་དང་བསྟུན་བསྟུན་མི་གི་གྲུབ་འབྲས་འདི་མ་ཐོབ་པ་ལས་ར་ཐོན་དགོ་ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱག་ལཱ་ལེ་ཤ་མཛད་དགོཔ་འདུག། ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱུ་སྟོབས་ལས་འབད་རུང་མི་སྟོབས་ལས་འབད་རུང་ཤེས་ཚད་ལས་འབད་རུང་ལྕོགས་གྲུབ་ལས་འབད་རུང་ཉམས་མྱོང་ལས་ར་འབད་རུང་ཏེ་དེ་ག་ཏེ་འདུག་ལགས། དེ་ག་ཡ་ར་ང་བཅས་ར་ཞི་གཡོགཔ་ནང་མཐོངམ་མས་ལགས། ཏེ་ད་ཞི་གཡོགཔ་ཚུ་གི་འགན་ཁག་འདི་ལགས། ང་བཅས་ར་མི་སེར་ལུ་ཕྱག་ཞབས་ཏོག་ཞུ་ནི་འདི་ལགས། ཕྱག་ཞབས་ཏོག་ཟེརཝ་ད་ལུ་ང་བཅས་ར་མི་སེར་ཚུ་གི་སྐྱིད་སྡུག་འདི་ལེགས་ཤོམ་སྦེ་བལྟ་ལགས། ག་དེ་དྲག་དྲག་ལཱ་མགྱོགས་སུ་ཅིག་སྦེ་འབད་ནི་དང་གཅིག་ཁར་ང་བཅས་ར་མི་སེར་ཚུ་སྒུག་མ་བཅུག་པར་སྦེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་བཟོ་ནི་དང་དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་སྦེ་སྡོད་དགོ་ལགས། ད་རྒྱལཔོ་ང་ར་འབད་རུང་ལགས། གཞུང་འབད་རུང་ང་བཅས་ག་ཨིན་དེ་ར་འབད་རུང་ལགས། ཏེ་རང་གི་ལོ་ཚད་དང་གནས་ཡུན་དང་འཁྲིལ་ཏེ་སྦེ་ང་བཅས་ཚུ་འདི་ལོ་ལས་ལོ་ཅིག་འགྱོ་བའི་སྒང་ལས་སོ་ཡི་སོ་ཡི་ཡར་འགྱོ་ལགས། མཇུག་མཐའ་མཇུག་ལུ་ང་བཅས་ར་གི་ཞི་གཡོགཔ་འདི་ཚད་དང་ལྡན་མི་གི་གྱངས་ཁ་ལགས། ལྕོགས་གྲུབ་ཅན་གྱི་ཞི་གཡོགཔ་ལེགས་ཤོམ་དང་སྒྲིང་སྒྲིང་ཡོད་པ་ཅིན་ང་བཅས་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་གནས་སྟངས་ཡུན་བརྟན་གྱི་ཕྱག་ལཱ་རྒྱལ་ཁབ་ཀྱི་སྲུང་སྐྱོབ་ང་བཅས་ར་མི་སེར་གྱི་སྐྱིད་སྡུག་ཕན་བདེ་ལྟ་ སྟབས་བདེ་སྡུག་ཚུ་ག་ར་འགྱུར་བ་མེད་པར་བརྟན་ཏོག་ཏོ་སྦེ་བདག་འཛིན་འཐབ་ཚུགས་ལགས། ཏེ་ཨ་ནི་འབདཝ་ལས་བརྟེན་ད་ང་བཅས་ར་ཞི་གཡོགཔ་ཚུ་གིས་ཏེ་ད་ལས་ཕར་འགོ་བཟུང་སྟེ་ཧེ་མ་བ་ལྷག་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་ནི་ལགས། ད་དུས་ཅི་ང་བཅས་ར་ཞི་གཡོགཔ་གི་གྲལ་ཁ་ལས་ཏེ་ག་ར་ནཱ་རྒྱལ་ཡོངས་གཟེངས་རྟགས་ཀྱི་རྟགས་མ་དང་ཚུ་ཐོབ་མི་ཚུ་ཡོད། ཏེ་དེ་ནང་ཚར་གཅིག་ང་བཅས་ར་གཅིག་ཁར་འཛོམས་ཏེ་སྦེ་སྡོདཔ་ད་ནཱ་འབོ་དགོ་པས་ལགས། ད་རེས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཡོངས་དུས་ཆེན་གྱི་ཉིནམ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ངོས་འཛིན་གྱི་རྟགས་མ་གནང་མི་མཛད་སྒོ་ནང་ལུ་དང་པ་ར་སྤྱི་ལོ་2011ཟླ་5པའི་ཚེས་20ལས་སྤྱི་ལོ་2013ཟླ་6པའི་ཚེས་30ཚུན་ལུ་དཔལ་ལྡན་འབྲུག་པའི་རྩ་བ་གསུམ་ལུ་ཐ་དམ་ཚིག་བསྟེན་ཏེ་ཕྱག་ཞུ་མི་གཞུང་གཡོག་ནང་རང་སོའི་ལོ་གྲངས་ཚང་སྟེ་དགོངས་ཞུ་སོང་མི་གཞུང་གཡོགཔ་261ཡོད་ས་ལས་ད་ལྟོ་ནཱ་ལུ་229ལུ་མི་ཚེ་གཅིག་ཕྱག་ཕྱིད་ཞུ་བའི་ངོས་འཛིན་ལུ་ངེད་རང་གི་ཞི་གཡོག་གཟེངས་ཐོན་གྱི་རྟགས་མ་གནངམ་ཨིན། ང་བཅས་ར་གི་ཞི་གཡོགཔ་མང་རབས་ཅིག་ནཱ་གདོང་ཁར་ལོང་སྟེ་སྦེ་སྡོད་མི་ཚུ་ག་ར་ད་དགོངསམ་ཞུ་སྟེ་སྦེ་ཁོང་ར་གི་ཁྱིམ་ནང་ལུ་སྐྱིད་ཏོང་ཏོ་སྦེ་སྡོད་ལགས། ཏེ་ཨིན་དེ་ར་འབད་རུང་ད་ང་བཅས་རྒྱལ་ཁབ་ཆུང་ནི་འདི་གིས་ཏེ་ནཱ་ལུ་ངོ་མ་ཤེསཔ་ག་ཡང་མིན་འདུག་ལགས། ཏེ་ང་ར་ཡབ་ཀྱི་སྒོ་ཁ་ལས་ར་བཙགས་ཏེ་སྦེ་ཆུང་ཀུ་སྒང་ལས་ར་ཏེ་འབྲུག་སྒྲིག་འཇུག་སྟེ་སྦེ་སྦོམ་ད་ལུ་ཏེ་ང་ར་ཡབ་སྦེ་ཏེ་རྫོང་ཁག་20ནང་ལུ་ཏེ་མཐའམ་ཐད་ཁར་ལས་ཕར་ཞབས་བཅགས་གནངམ་ད་ཏེ་ང་བཅས་ར་ཏེ་ང་ཞི་གཡོགཔ་ད་རིས་ནཱ་སྡོད་མི་ཚུ་གཞོནམ་སྦེ་རྩ་འགེངས་ཏེ་སྦེ་རྒྱལ་ཁབ་ལུ་ཕྱག་ཞུ་ས་མཐོང་ཡི་ལགས། ཏེ་དགོངས་ཞུ་ཡར་སོང་སྟེ་ར་འབད་རུང་ང་བཅས་ར་རྒྱལ་ཁབ་ཀྱི་ཁ་ཐུག་ལས་ཧེ་མ་ཕྱག་ཞུ་ཞུཝ་འབད་ནི་འདི་གིས་ཏེ་བཀའ་དྲིན་དགའ་ཚོར་གྱི་ཐོག་ལས་སྦེ་ཏེ་ད་རིས་ནཱ་ལྕང་གླིང་མི་ཐང་ལུ་འབོ་འབོཝ་ཨིན་ལགས། ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་གྱི་ལེགས་སོ་ཅིག་བྱིན་གནང་ལགས། བཀའ་དྲིན་ཆེ། ཏེ་ང་བཅས་ར་ཞི་གཡོགཔ་བགྲེསཔ་ཚུ་ལུ་ང་ར་ཁ་ཐུག་ལས་འདི་ཐེབས་ཏེ་ག་ནི་སླབ་ནི་མེད། ཁྱེད་ར་དགོངས་ཞུ་སྟེ་ར་འབད་རུང་ར་ཏེ་ཁྱིམ་ནང་དེ་སྦེ་མ་སྡོད་པར་འབད་ཞིནམ་ད་ཏེ་ང་བཅས་ར་རྒྱལ་ཁབ་ལུ་ཡང་ཏེ་འཕྲོ་མཐུད་དེ་སྦེ་ར་ཕྱག་ཞུ་གནང་ལགས། བཀྲ་ཤིས་བདེ་ལེགས་ཡོད་སྨ་ལགས། རྟགས་མ་གི་མཛད་སྒོའི་ལས་རིམ་གཉིས་པ་ཤེས་རིག་གི་ལཱ་ནང་ལུ་ཕྱོགས་སྦྱོར་གྱི་སློབ་དཔོན་སྦེ་སློབ་སྟོན་གྱི་ལཱ་ནང་ལུ་ལེགས་ཤོམ་སྦེ་ཕྱག་ཞུ་མི་སློབ་དཔོན་42དང་མཆོག་ཏུ་གྱུར་པའི་འཛིན་སྐྱོང་དང་འགོ་ཁྲིད་ཀྱི་ཞབས་ཏོག་ནང་ལེགས་ཤོམ་སྦེ་གྲུབ་འབྲས་བྱུང་མི་དབུ་འཛིན་ལྔ། གཡོག་གི་དུས་ཡུན་གྱི་རིང་ལུ་སློབ་དཔོན་སྦེ་སློབ་སྟོན་ལེགས་ཤོམ་སྦེ་ཞབས་ཏོག་ཞུ་མི་སློབ་དཔོན་45དང་དོ་རུང་མཐའ་ཟུར་གྱི་སློབ་གྲྭ་ཚུ་ནང་ལུ་དཀའ་ངལ་ལུ་མ་འཛེམ་པར་སློབ་སྟོན་གྱི་ལཱ་ནང་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་མི་སློབ་དཔོན་29པོ་དང་བསྡོམས་ཀྱིས་མི་གྲངས་121ལུ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནངམ་ཨིན། དང་པ་ར་ང་བཅས་ར་ནཱ་འབྲུག་ལུང་པ་ལུ་རྫོང་ཁག་20ནང་སློབ་དཔོན་གྱི་གྱངས་ཁ་བལྟ་བ་ཅིན་སྟོང་ཕྲག་10ལྷགཔ་ཅིག་ཡོད་ལགས། ཨ་ལུ་གི་གྱངས་ཁ་བལྟ་བ་ཅིན་འབུམ་གཉིས་ལྷགཔ་ཅིག་ཡོད་ལགས། ཏེ་དེ་ལུ་ང་ར་ཁ་ཐུག་ལས་ངལ་རངས་སྦོམ་ཡོད་ལགས། ཏེ་སློབ་དཔོན་ཚུ་གིས་ཏེ་ད་ལྟོ་ཚུན་ཚོད་བར་ན་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ལྷག་བསམ་རྣམ་དག་གི་ཐོག་ལས་ཏེ་ཕྱག་ཞུ་ས་མཐོངམ་མས་ལགས། ཏེ་ང་ར་ཁ་ཐུག་ལས་ནཱ་འོང་མི་སློབ་དཔོན་རྐྱངམ་ཅིག་མེན་པར་ང་བཅས་ར་སློབ་དཔོན་ཡོད་རིགས་ཡོད་ཚད་ཅིག་ལུ་ཏེ་བཀའ་དྲིན་དགའ་ཚོར་བྱིན་ནི་ཨིན་ལགས། ཏེ་ནཱ་གི་སློབ་དཔོན་ཚུ་འབད་བ་ཅིན་ཏེ་ཁོང་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་ཏེ་ག་ར་གིས་ཏེ་ལོ་མང་ཡུན་སྒྲུབ་ཅི། ཏེ་དཀའཝ་སྤྱད་དེ་སྦེ་ང་བཅས་ར་གི་ན་གཞོན་ཚུ་ལུ་ཆོས་ཡོན་ཏན་ལེགས་ཤོམ་སྦེ་བྱིན། ལོག་ཤུལ་མ་ང་བཅས་ར་གི་ཨ་ལུ་བུ་ཚུ་གིས་ཁོང་ར་གི་ཕ་མ་ལུ་ཡང་དྲིན་ལན་འཇལཝ་མ་ཚད་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་དོན་ལས་ཏེ་རྩ་འགེངས་ཏེ་སྦེ་ར་ཕྱག་ཞུ་ཞུཝ་འབད་ནི་དེ་གིས་ཏེ་ད་རིས་ནཱ་འཁྱིད་དགོ་མི་ལགས། ཏེ་ང་བཅས་ར་སློབ་དཔོན་ཚུ་ལུ་ད་རིས་ཧིང་དྭངས་པའི་སྐད་ལས་ར་བཀའ་དྲིན་དགའ་ཚོར་ཡོད་ལགས། ད་དུས་ཅི་འབྲུག་ཐུགས་སྲས་ཀྱི་རྟགས་མ་འདི་ག་ཐོབ་ཨིན་ན་ཤེས་ག་ལགས། དྲག་པའི་སློབ་དཔོན་བགྲེསཔ་ཀི་ལི་རྒྱལ་མཚན་ནཱ་འབོ་དགོ་པས་ལགས། དུས་ཅི་གི་འབྲུག་ཐུགས་སྲས་ཀྱི་རྟགས་མ་འདི་ང་བཅས་ར་དགྲ་བོའི་ལུ་སྦེ་སྤྲོདཔ་ཀི་ལི་རྒྱལ་མཚན་ལུ་བྱིན་མི་ལགས། ཏེ་ཁོ་ར་འདི་ལོ་བདུན་ལས་ང་བཅས་ར་གཞུང་གྲྭ་ཚང་གི་དགེ་སློང་སྦེ་དེ་སྦེ་འཛུལ་ནུག་ལགས། ཏེ་ཁྱེད་ལ་ལུ་ཅིག་གིས་ཤེས་འོང་། ལ་ལུ་ཅིག་གིས་མི་ཤེས་འོང་། ཏེ་དགྲ་བོའི་ལུ་སྦེ་སྤྲོདཔ་ཀི་ལི་རྒྱལ་མཚན་ཏེ་དེ་སྒང་ལྕགས་རི་གི་བཤད་གྲྭ་འདི་འགོ་དང་པ་བཙུགསཔ་ད་ལུ་ཏེ་དབུ་འཛིན་སྦེ་ཕྱག་ཞུ་ཡི་ལགས། ཏེ་འཕྲོ་མཐུད་དེ་སྦེ་ར་ཡར་ཕ་ཇོ་སྡིངས་དང་རྟ་མགོ་གི་དབུ་འཛིན་སྦེ་ཏེ་ཕྱག་ཞུ་ཡི་ལགས། ཏེ་གནམ་ལོ་1999དང་2002ཚུན་ཚོད་ང་བཅས་ར་དགྲ་བོའི་ལུ་སྦེ་ཕྱག་ཞུ་ཡི་ལགས། ཏེ་ལོག་ཤུལ་མ་ང་བཅས་ར་རྒྱལ་རབས་ནང་ཚུད་པའི་གི་ཕྱག་ལཱ་རྩ་ཁྲིམས་ཆེན་པོ་གི་ཟིན་བྲིས་འདི་བརྩམ་ད་ལུ་ཏེ་དེ་སྒང་ཡང་ཟིན་བྲིས་ཚོགས་ཆུང་གི་འཐུས་མི་སྦེ་ཕྱག་ཞུ་ཡི་ལགས། ཏེ་ད་དགོངསམ་ཞུ་ཞིནམ་ད་ད་རེས་ནངས་པ་ང་བཅས་ར་ཕར་སྤུ་ན་ཁ་ལུ་ལེགས་བཤད་འབྱུང་གནས་ཀྱི་བཤད་གྲྭ་ནང་ལུ་ཏེ་ད་ལྟོ་ང་བཅས་ར་གི་དགེ་སློང་ཚུ་ཏེ་ག་ར་ཏེ་གྲྭ་ཚང་ནང་ལུ་སྐུ་མཆོད་འབུམ་སྡེ་བཟུང་དགོ་པས། ཏེ་གནམ་མེད་ས་མེད་ཏེ་ཕྱག་འགན་ལེ་ཤ་ཅིག་ར་འདུག། ཏེ་ང་བཅས་དགེ་སློང་གཞོནམ་ཚུ་གཞུང་དང་རིག་གནས་ཚུ་ལེགས་ཤོམ་སྦེ་མི་ཐོབ་པས་ཟེར་ཏེ་ཕར་བཤད་གྲྭ་འདི་གཞི་བཙུགས་ཞིནམ་ད་ཏེ་ང་བཅས་ར་གི་དགེ་སློང་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཏེ་ཁོང་ལུ་ལོག་ཤུལ་མ་རྒྱལ་ཁབ་ལུ་ཕྱག་ཞུ་ཚུགསཔ་སྦེ་བཟོ་དགོཔ་འདུག་ཟེར་ཏེ་ཡོན་ཏན་གྱི་བདག་འཛིན་འཐབ་སྟེ་སྦེ་ཏེ་ཕར་གྱི་དབུ་འཛིན་སྦེ་ཡོད་ལགས། ད་ང་བཅས་ར་སློབ་དཔོན་ཀི་ལི་རྒྱལ་མཚན་སློབ་དཔོན་ཀི་ལི་རྒྱལ་མཚན་ཏེ་གཞན་དང་མ་འདྲཝ་གི་བླམ་ཅིག་ཨིན་ལགས། ཏེ་ག་བ་དྲག་སྦེ་ང་ར་གིས་ཤེས་ལགས། ད་རེས་ནངས་པ་ང་བཅས་ར་རྫོང་ཁག་20གི་བླམ་གནས་བརྟན་མང་ཤོས་ཅིག་ར་ང་བཅས་ར་འབྲུག་ལུང་པ་གི་མཁན་པོ་མང་ཤོས་ཅིག། ད་རེས་ནངས་པ་བཤད་ཚན་ལས་འབད་རུང་ཉམས་ལེན་ལས་འབད་རུང་ཏེ་སློབ་དཔོན་འབྲིང་འབྲིང་དང་ལེགས་ཤོམ་ཚུ་ག་ར་དེ་སྒང་ནཱ་སློབ་དཔོན་ཀི་ལི་རྒྱལ་མཚན་གྱི་སློབ་ཕྲུག་ཨིན་ལགས། ཏེ་ང་བཅས་ག་ར་གི་ཁ་ཐུག་ལས་སློབ་དཔོན་ཀི་ལི་རྒྱལ་མཚན་ལུ་ཏེ་བཀའ་དྲིན་དགའ་ཚོར་དང་གཅིག་ཁར་ཏེ་ད་ལས་ཕར་འབད་རུང་ འཕྲོ་མཐུད་དེ་སྦེ་ཕྱག་ཞུ་གནང་ལགས། བཀྲ་ཤིས་བདེ་ལེགས་ཡོད་མ་ལགས། ཏེ་མ་པ་ག་ནི་མེད། འབྲུག་ཐུགས་སྲས་ཐོབ་སྟེ་སྦེ། བཀྲ་ཤིས་བདེ་ལེགས་ཡོད་མ་ལགས། ང་བཅས་ར་གི་ཁྱིམ་ཚང་རྒྱལ་ཁབ་ནང་ལས་ཨར་ཨེན་ཨ་ནིལ་ནཱ་འབོ་དགོ་པས་ལགས། ཨ་ནི་མིས་ཊར་ཨ་ནིལ་ཟེར་མི་འདི་དེ་སྒང་གནམ་ལོ་1971ལས་ཏེ་ང་བཅས་ར་འབྲུག་རྒྱལ་ཁབ་ལུ་ཏེ་ཕན་ཐོགས་ཅན་གྱི་ཏེ་ཆ་རོགས་ཅིག་ཨིན་ལགས། ཏེ་ང་བཅས་ར་རྒྱ་འབྲུག་གཉིས་ཀྱི་མཐུན་ལམ་ད་ལྟོ་ཚུན་ཚོད་ཀྱི་བར་ན་ཏེ་ང་བཅས་ར་ཁག་ཆེཝ་སྦེ་ཆ་བཞག་སྟེ་ཏེ་རྒྱལ་ཁབ་ནང་ལུ་ཡང་ཕྱག་ལཱ་ལེ་ཤ་ཅིག་ར་མཛད་ཅི། ཏེ་མཛད་པའི་སྐབས་ལུ་ཏེ་ཨར་ཨེན་ཨ་ནིལ་གྱིས་ལོ་མང་ཡང་སྒྲུབ་ཅི་ལགས། དེ་སྒང་རྒྱལཔོ་གཞོན་པའི་སྐབས་ལས་ད་ལྟོ་ཚུན་ཚོད་བར་ན་ཡང་ཏེ་ཕན་ཐོགས་སྦེ་ར་ཏེ་ཕྱག་ཞུ་དོ་ལགས། ཏེ་ཨར་ཨེན་ཨ་ནིལ་གྱིས་ང་བཅས་ར་འབྲུག་རྒྱལ་ཁབ་དང་འབྲུག་པའི་མི་སེར་ལུ་གནམ་མེད་ས་མེད་ཤ་ཚ་ཡི་ལགས། ཏེ་ད་རེས་ནངས་པ་ཡང་ཁོ་ར་Indo-Bhutan Friendship Association གི་འཐུས་མི་ཅིག་སྦེ་འབད་ཞིནམ་ད་ཏེ་ཁོ་ར་འདི་ཨིན་ནི་འདི་ལོ་རྒས་སོ་ནུག། ཨིན་དེ་ར་འབད་རུང་ཏེ་ད་ལྟོ་བར་ན་ཡང་ཏེ་རྩ་འགེངས་ཏེ་སྦེ་ར་ཕྱག་ཞུ་ས་མཐོངམ་ད་ཏེ་ང་བཅས་ར་འབྲུག་རྒྱལ་ཁབ་འབྲུག་གཞུང་འབྲུག་མངའ་བདག་རྒྱལཔོ་ཏེ་འབྲུག་པའི་མི་སེར་གྱི་ཁ་ཐུག་ལས་ཏེ་ཁོ་ལུ་བཀའ་དྲིན་དགའ་ཚོར་གྱི་ཚུལ་སྦེ་འབྲུག་ཐུགས་སྲས་ཀྱི་རྟགས་མ་ཅིག་བྱིན་ནི་ལགས། I accept it with great humility. No, no. And especially for your modesty, getting this. མའི་ན་ཀར་ཀ་ནཱ་འབོ་དགོ་པས་ས། ཁྱེད་མང་ཤོས་ཅིག་གིས་མ་པ་ངོ་ཤེས་འོང་། མའི་ན་ཀར་ཀ་དེ་སྒང་གནམ་ལོ་1982ལས་ཏེ་མར་རྩི་རང་དམ་ཕུག་གི་སློབ་གྲྭ་ནང་གི་སློབ་དཔོན་སྦེ་ཏེ་དེ་སྒང་བུམོ་གཞོནམ་སྦེ་ར་ཏེ་དེ་སྒང་ལས་ར་ཕྱག་ཞུ་སྟེ་ད་ལོ་མང་ཡང་སྒྲུབ་ཅི་ཡར་སོ་ཡི་ལགས། ཏེ་ད་སློབ་དཔོན་ལེ་ཤ་གི་གྲལ་ཁ་ལས་ཏེ་མའི་ནཱ་ཁ་ཁ་ནཱ་ལྕང་གླིང་མི་ཐང་ལུ་མི་འཛོམས་ས་གདོང་ཁར་སྟོན་དགོ་མི་འདི་ཏེ་དང་པ་སློབ་དཔོན་ལེགས་ཤོམ་ཨིན་ལགས། ཏེ་དེ་ག་བ་དྲག་སྦེ་ང་ར་གིས་ཤེས་འོང་། ག་ཅི་སྨོ་ཟེར་བ་ཅིན་དེ་ང་ཆུང་ཀུ་སྦེ་སྡོདཔ་ད་ངེའི་བའི་ཨོ་ལོ་ཇི་གི་སློབ་དཔོན་ཨིན་ས། མ་པ་ཕྲང་སླབ་པ་ཅིན་སློབ་དཔོན་ལཱ་ཁག་སུ་ཅིག་ཡོད་ལགས། ཏེ་མ་ཨིན་དེ་ར་འབད་རུང་ཏེ་ལོག་ཤུལ་མ་ལོག་རང་མེ་བཏགས་པའི་སྒང་ལས་ཏེ་སློབ་དཔོན་ལེགས་ཤོམ་ཚུ་ར་ལཱ་ཁག་སུ་ཅིག་འོངམ་མས་ལགས། ཏེ་སློབ་དཔོན་མ་ཚད་མའི་ནཱ་ཁ་ཁ་མོ་ར་བདག་སྐྱོང་གི་ལཱ་འདི་གནམ་མེད་ས་མེད་ལེགས་ཤོམ་སྦེ་འབད་ཚུགས་པས་ལགས། དེ་རྐྱངམ་ཅིག་མེན་པར་སློབ་དཔོན་གྱི་འགན་ཁག་དེ་འབག་སྟེ་སྦེ་ཕྱག་ཞུ་ཡི། ལོག་ཤུལ་མ་སློབ་དཔོན་གྱི་དབུ་འཛིན་འབདཝ་ད་ལུ་ཨ་ནི་ཁར་ལུ་ཏེ་གཞན་བ་དྲག་སྦེ་འབད་ས་མཐོང་ཡི། ཏེ་དེ་འབད་ནི་དེ་གིས་ཏེ་མའི་ནཱ་ཁ་ཁ་ནཱ་འབོ་སྟེ་སྦེ་ཏེ་ང་བཅས་ར་མི་སེར་ཚུ་གིས་ངོ་ཤེས་དགོཔ་འདུག། ཏེ་དེ་བ་ལྷག་སྟེ་སྦེ་ང་བཅས་ར་ག་ར་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་གྱི་རྟགས་མ་ཕུལ་མི་ལགས། Thank you so much. Just that people should know who you are. ཀ་ཀ་ཚེ་རིང་ནཱ་འབོ་དགོ་པས་ལགས། ཀ་ཀ་ཚེ་རིང་ངོ་ཤེས་ག་ལགས། ཀ་ཀ་ཚེ་རིང་འདི་ཁོ་ར་སོ་ནམ་དང་ནགས་ཚལ་ལྷན་ཁག་ནང་ལུ་ལཱ་འབད་ཡི་ལགས། ཏེ་ད་ལྟོ་འདི་ནགས་ཚལ་གྱི་འགོ་དཔོན་སྦེ་སྡོད་ཡི་ལགས། ཏེ་མ་པ་ཁོ་ནཱ་ལཱ་ཁག་སྦེ་ལྕང་གླིང་མི་ཐང་ལུ་འབོ་ང་བཅས་ར་རྫོང་ཁག་20གི་མི་སེར་གྱི་གདོང་ཁར་ངོ་སྟོན་དགོ་མི་འདི་ཁོ་གི་ཞོར་ལས་སྦེ་འབད་ཞིནམ་ད་མི་ལེ་ཤ་ཅིག་ར་ནཱ་ཏོག་ཙམ་ཚུད་ཅི་ཟེར། དེ་མ་པ་ང་དགོད་བྲ་སྦེ་སླབ་མས་ལགས། ཏེ་ཀ་ཀ་ཚེ་རིང་ཁོ་ར་ནགས་ཚལ་གྱི་འགོ་དཔོན་སྦེ་སྡོདཔ་ད་ལུ་ཏེ་ཁོ་གིས་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུཝ་མས་ལགས། ཏེ་ཁོ་ར་འགན་ཁག་འདི་ཧ་གོ་སྟེ་སྦེ་འབད་ཞིནམ་ད་ཏེ་མི་ཁྲིམས་ལས་འགལ་དགོ་གི་ལཱ་འབད་བཏུབ་མ་བཏུབ་འབད་འབད་བ་ཅིན་ཏེ་འདི་ཁོ་ར་གི་ལཱ་ཨིན་པས་ཏེ་སླབ་དགོཔ་འོང་ལགས། ཏེ་ང་ར་ཡང་ཨ་རྟག་ར་སླབ་ཨིན། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ག་ཅི་ར་འབད་རུང་མིག་ཏོ་གཞན་ཁར་བལྟ་སྡོད། ག་ཅི་ར་འབད་རུང་མ་མཐོང་རྩིས་བཏབ། ག་ཅི་ར་འབད་རུང་ཏེ་ཁྱད་མེད་ཟེར་བཞག་ད་པ་ཅིན་ལྟ་མ་ང་བཅས་ར་རྒྱལ་ཁབ་འདི་ཁྱད་མེདཔ་སྦེ་ར་ལུས་འོང་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ར་ཞི་གཡོགཔ་ཅིག་ཨིན་པས་ལགས། ཏེ་འགན་ཁག་འབག་ཕྱག་ཞུ་འབདཝ་ད་ཁྱད་མེད་ཟེར་འགྱོ་མི་བཏུབ་ལགས། ག་ཅི་ར་འབད་རུང་རང་གི་འགན་ཁག་འདི་སེམས་ཁར་བཞག་སྟེ་སྦེ་ཁྱད་ཡོདཔ་སྦེ་བཞག་དགོ་ལགས། ཏེ་ཀ་ཀ་ཚེ་རིང་ཏེ་ཁོ་ར་ཁྱད་ཡོདཔ་སྦེ་ཕྱག་ཞུ་ནི་འདི་གིས་ཏེ་ད་རིས་ང་བཅས་ར་ནཱ་འབོ་སྟེ་སྦེ་འབད་ཞིནམ་ད་ཏེ་ཁོ་ལས་བཀའ་དྲིན་དགའ་ཚོར་གྱི་རྟགས་མ་ཚུ་བྱིན་ནི་ལགས། ཁོ་སེམས་དགའ་ཡི་ཟེར་སླབ་དེས་ས། ད་སློབ་དཔོན་དབུ་འཛིན་ནོར་བུ་རྒྱལ་མཚན་ནཱ་འབོ་དགོ་པས་ལགས། སློབ་དཔོན་ཁོ་ར་ད་ལྟོ་ག་ཅི་ཐོབ་ཨིན་ན་མི་ཤེས་ས། ཏེ་སློབ་དཔོན་ནོར་བུ་ཁོ་ནཱ་འབོ་དགོ་མི་འདི་ཏེ་ང་ད་དྲང་སྟེ་སྦེ་སླབ་ཨིན་ལགས། ད་ང་བཅས་ར་ནཱ་འབྲུག་ལུང་པ་ལུ་འདི་ད་ཅི་སླབ་དོ་བཟུམ་སྦེ་ར་སློབ་དཔོན་འདི་10000ལྷགཔ་ཅིག་ཡོད་ལགས། སློབ་གྲྭ་ནང་ལུ་སློབ་ཕྲུག་འདི་200000ལྷགཔ་ཅིག་ཡོད་ལགས། ད་ང་བཅས་ར་གི་རེ་བ་རིས་ཆད་ཟེར་རུང་འབྲུག་ལུང་པ་ལུ་ང་བཅས་ར་གི་ན་གཞོན་ཚུ་ང་བཅས་བ་དྲགཔ་ང་བཅས་བ་མཁསཔ་ང་བཅས་བ་ལེགསཔ་སྦེ་ལོག་ཤུལ་མ་རྒྱལ་ཁབ་ཀྱི་འགན་འདི་མ་འོངས་པ་གི་མི་སེར་ཚུ་ལུ་ཕོག་ལགས། ང་བཅས་ར་ཨ་ལུ་བུ་ཚུ་ཚུ་སྒྲིང་སྒྲིང་བཟོ་ཚུགས་པ་ཅིན་རང་བཞིན་གྱིས་སྦེ་ང་བཅས་ར་གི་མ་འོངས་པའི་གནས་སྟངས་འདི་སྒྲིང་སྒྲིང་དང་ལེགས་ཤོམ་སྦེ་སྡོད་འོང་ལགས། ཏེ་ད་སློབ་དཔོན་ཁག་ཆེ་ས་ཁག་ཆེ་ཤོས་ར་སློབ་གྲྭ་བདག་འཛིན་འཐབ་མི་སློབ་དཔོན་དབུ་འཛིན་འདི་ཨིན་ལགས། ཏེ་ད་ང་ར་ག་ཏེ་ལྟ་ཡི། ཏེ་ད་སློབ་དཔོན་དབུ་འཛིན་ནང་ལས་ཏེ་ཕྱག་མ་བཏུབ་བཏུབ་སྦེ་ཞུ་ལགས། ད་གཞན་ཚུ་གིས་ཕྱག་མ་ཞུ་ཟེར་སླབ་མེན་ལགས། ཞུ་མི་འདི་ག་ར་གིས་ཕྱག་ཞུ་དོ་ལགས། ག་ར་རོགས་ལྕོགས་གྲུབ་འདུག་ལགས། ཨིན་དེ་ར་འབད་རུང་སློབ་དཔོན་ནོར་བུ་གིས་ཏེ་ཁོ་ར་གིས་ད་ལྟོ་ཚུན་ཚོད་བར་ན་ལཱ་རྩ་འགེངས་འབདཝ་ལས་བརྟེན་དེ་གི་གྲུབ་འབྲས་འདི་ཨ་ལུ་བུ་ཚུ་ཚུ་ནང་མཐོངམ་མས་ལགས། དེ་གི་གྲུབ་འབྲས་འདི་ཁོ་ར་བདག་འཛིན་འཐབ་སྟེ་སྦེ་སྡོད་པའི་གི་སློབ་གྲྭ་ནང་ལུ་མཐོངམ་མས་ལགས། ཏེ་དེ་འབདཝ་ལས་བརྟེན་ད་ད་རེས་ཀྱི་རྒྱལ་བ་དུས་ཆེན་ཁར་ལུ་ང་ར་ཁ་ཐུག་ལས་སློབ་དཔོན་ནོར་བུ་ལུ་བཀབ་ནི་རལ་མེད་པའི་དཀརཔོ་དང་དེ་དང་གཅིག་ཁར་དཔའ་ཐང་ཅིག་ཁོ་ལུ་ཏེ་ཀ་རི་ག་ཚུ་གིས་གསོལ་རས་སྦེ་བྱིན་ནི་ལགས། ང་བཅས་ར་འབྲུག་ལུང་པ་ལུ་དྲིན་ཅན་གྱི་སློབ་དཔོན་ཟེར། ང་བཅས་ར་སློབ་དཔོན་ཚུ་གནམ་མེད་ས་མེད་ཁག་ཆེ་ལགས། ཏེ་ད་ལོ་ཤུལ་མམ་ནང་ལས་ད་ང་བཅས་ར་སློབ་དཔོན་དབུ་འཛིན་ཁག་ཆེཝ་ལས་བརྟེན་ཏེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ཏེ་ང་བཅས་ར་སློབ་དཔོན་དབུ་འཛིན་ཚུ་ག་ར་ལུ་ཏེ་བཀབ་ནི་དཔའ་ཐང་འདི་བྱིན་ར་བྱིན་དགོ་ནི་མས་ལགས། སློབ་དཔོན་ནོར་བུ་ལུ་བཀྲ་ཤིས་བདེ་ལེགས་དང་གཅིག་ཁར་ད་ལས་ཕར་ཧེ་མ་ལྷག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་གནང་ས། The first principal, sir. བཀྲ་ཤིས་བདེ་ལེགས། ཁྱེད་ག་ར་སྒུག་སྡོད་མི་འདི་གིས་གདོང་ཁར་ལྷོད་ཅི་ས། ད་བུ་རམ་དམརཔོ་གི་ལོ་རྒྱུས་སླབ་གེ་ལགས། དུས་ཅི་བུ་རམ་དམརཔོ་གཅིག་ལས་བརྒལ་མེད་ས། ཏེ་གཅིག་གིས་བཏུབ་པས་མེན་ན་ལགས། ཏེ་མ་པ་གཅིག་ཨིན་དེ་ར་འབད་རུང་དེ་ལེགས་ཤོམ་སྦེ་མི་གྱངས་ཁ་མ་ཆོདཔ་ཅིག་གྲལ་ཁ་ལས་དབྱེ་བ་ཕྱེ་ཞིནམ་ད་རོགས་ཐོབ་གོ་ཡོད་དོན་དེ་བསལ་ཏེ་སྦེ་ཏེ་ཐག་བཅད་བཅདཔ་ཨིན་ལགས། དྲང་དཔོན་ཚེ་རིང་དབང་ཕྱུག་ནཱ་འོང་དགོ་པས་ལགས། ང་བཅས་ར་ནཱ་དྲང་དཔོན་ལུ་ད་ལྟོ་འདི་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་ཅིག་ཨིན་ལགས། ཏེ་ཚེ་རིང་དབང་ཕྱུག་ལུ་ཏེ་བུ་རམ་དམརཔོ་གི་གོ་གནས་བྱིན་དགོ་མི་འདི་ཏེ་ཁོ་ར་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ཡི་ལགས། དེ་བ་ལྷག་སྟེ་སྦེ་ལོ་མང་ཡང་འགྲུབ་ཅི། ཁོ་ར་ལོ་གཞོནམ་འབད་ནི་དེ་གིས་ཐེབས་ཅིག་ར་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་འདུག་ལགས། ཏེ་ད་ལྟོ་ལས་ར་ཁོ་ར་བཀབ་ནི་དང་དཔའ་རྟགས་ཅིག་ཏེ་ང་བཅས་ར་རྒྱལཔོ་དང་རྒྱལ་ཁབ་ཀྱི་ཁ་ཐུག་ལས་རྩིས་སྤྲོད་བཞག་པ་ཅིན་ཏེ་ཁོ་ར་བཀབ་ནི་དང་དཔའ་རྟགས་འདི་དྲོ་པ་རིང་ཤོས་ར་ཏེ་བཀབ་སྟེ་སྦེ་ཡིག་ཚང་ནང་འགྱོཝ་ད་ཏེ་འགན་ཁག་ཐེབས་ཅིག་སྦེ་ར་འབག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཐེབས་ཅིག་སྦེ་ར་ཕྱག་ཞུ་འོང་ཟེར་མནོ་སྟེ་སྦེ་བྱིནམ་ཨིན་ལགས། ཚེ་རིང་དབང་ཕྱུག་གིས་འདི་མ་པ་ལོ་ལེ་ཤ་ཅིག་ར་ང་བཅས་ར་རྩ་བ་གསུམ་གཙོ་བོ་བཏོན་ཏེ་སྦེ་འཐུས་མ་ཤོར་བར་ཕྱག་ཞུ་འོང་། དེ་དགའ་བ་དྲགས་སྦེ་ང་ར་གིས་ཤེས་ལགས། ཏེ་ཚེ་རིང་དབང་ཕྱུག་ལུ་བཀྲ་ཤིས་བདེ་ལེགས་ཡོད་ལགས། ད་མཇུག་ར་མི་ལ་ལུ་ཅིག་གིས་ག་ཅི་སླབ་སྨོ་ཟེར་བ་ཅིན་ད་ང་བཅས་ར་འབྲུགཔ་ཚུ་ང་བཅས་ར་ག་ར་ལགས་ལང་ཤོར་ཐལ་དོ་ཟེར། ད་མ་ང་བཅས་མི་ཡ་མེད་མེད་ཐལ་ག་ཟེར། ཡང་ཏེ་ད་ལས་ཕར་མནོ་མ་ཤེས་པའི་གི་དུས་སྐབས་ལས་ལྷོད་འོང་ཟེར། དེ་དེ་ར་མི་བདེན་ཟེར་དེ་སྦེ་སླབ་ནི་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་འཛམ་བུ་གླིང་གི་ནོར་བུ་ལགས། ང་བཅས་ར་རྒྱལ་ཁབ་ཀྱི་རྒྱན་ཆ་འདི་ང་བཅས་ར་རྫོང་ཁག་20གི་མི་སེར་ཨིན་ལགས། འབྲུག་རྒྱལ་དང་པ་གསེར་ཁྲི་གུ་ལུ་ཕེབས་ཞིནམ་ལས་ཚུར་འཇིགས་མེད་དབང་ཕྱུག་འབྲུག་རྒྱལ་གཉིས་པ་ལགས། འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་ལགས། ང་བཅས་ར་གི་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ལགས། ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་རྒྱལ་ཁབ་འདི་སྔར་བ་ལྷག་སྒྲིང་སྒྲིང་བཟོ་ལགས། སྐྱོན་བར་ཆད་ག་དེ་སྦེ་ཐོན་རུང་རྐྱེན་ངན་ག་དེ་སྦེ་ཐོན་རུང་གདོང་ལེན་འབད་དེ་སྦེ་ང་བཅས་ར་རྒྱལ་ཁབ་ཀྱི་གཞི་འགྱམ་ངལ་རངས་ཏོག་ཏོ་སྦེ་བཙུགས་གནང་། ད་རིས་ད་དེ་ར་འབད་རུང་རྒྱལ་ཁབ་འདི་མི་སེར་ཡར་རྒྱས་གཏང་དགོ་མི་འདི་ང་བཅས་ར་གི་མི་སེར་ཚུ་གིས་སྦེ་ར་ཕྱག་ཞུ་ཞུཝ་ཨིན་ལགས། ད་ད་ལྟོ་བར་ན་ང་བཅས་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་ལགས། སྐུ་དངོས་སུ་སྦེ་ནཱ་བཞུགས་ཡི་ལགས། ཞབས་ཀྱིས་ལོ་34ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་མཛད། གནམ་ལོ་2006ལས་དམངས་གཙོ་རིང་ལུགས་ཀྱི་བཀའ་སྲོལ་གནང་། གནམ་ལོ་2008ལས་རྒྱལཔོ་ང་ར་གི་ཁྲི་མངའ་དེ་གསོལ། ང་བཅས་ལུ་རྒྱལ་ཁབ་འདི་རྩིས་སྤྲོད་གནངམ་ད་ལུ་རྒྱལ་ཁབ་འདི་སྒྲིང་སྒྲིང་བཟོ་སྟེ་སྦེ་རྩིས་སྤྲོད་གནང་ཡི་ལགས། ང་བཅས་ཀྱིས་ང་བཅས་ལུ་རྒྱལ་ཁབ་རྩིས་སྤྲོད་གནངམ་ད་ལུ་བཀའ་ག་ཅི་གནང་ཡི་ཟེར་བ་ཅིན་ཏེ་ད་ལས་ཕར་འགོ་བཟུང་སྟེ་འགན་ཁག་འདི་ང་བཅས་མི་སེར་གྱིས་སྦེ་འབག་དགོ་ཟེར། འཕྲལ་ཕུགས་གཉིས་ཀྱི་གནས་སྟངས་དང་ང་བཅས་ར་གི་མ་འོངས་པ་གི་གནས་སྟངས་འདི་ང་བཅས་ར་འབྲུག་པའི་མི་སེར་ཆེ་འབྲིང་ཆུང་གསུམ་གྱིས་སྦེ་བདག་འཛིན་འཐབ་དགོ་ཟེར། དེ་སྦེ་བདག་འཛིན་འཐབ་པ་ཅིན་བསྐལ་པ་མ་སྟོང་གི་བར་དུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་འོང་ཟེར། ཏེ་ང་བཅས་ར་མི་སེར་གྱིས་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་འགན་ཁག་འབག་དོ་ལགས། ད་ལྟོ་ཚུན་ཚོད་ཀྱི་བར་ན་ཡང་ཕྱག་ཞུ་དོ་ལགས། ད་ལས་ཕར་ར་འབད་རུང་ང་བཅས་ར་གི་མི་སེར་གྱིས་ཏེ་ད་རིས་ང་བཅས་ར་གཅིག་ཁར་འཛོམས་སྡོདཔ་ད་ཚར་གཅིག་ང་ལུ་སླབ་ནུག་ལགས། ད་ལས་ཕར་ར་འབད་རུང་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ག་ལགས། ཏེ་བཀའ་དྲིན་ཆེ་ལགས། ང་ར་ཁ་ཐུག་ལས་ཐེབས་གཞན་ག་ནི་སླབ་ནི་མེད། ང་ར་གི་རེ་བ་དང་སྨོན་ལམ་ཟེར་རུང་ཡབ་ཀྱིས་ཐུགས་གཏད་དེ་སྦེ་འགན་ཁག་ཨ་ནེམ་ཅིག་གནངམ་ད་ལུ་ཏེ་ང་ར་དམ་ཚིག་དཔང་བཙུགས་ཏེ་སྦེ་ཕྱག་ཞུ་དགོ་ལགས། དེ་ནང་དེ་གཉིས་ལས་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་ང་ར་ལོ་ན་ཆུང་ཀུ་འབད་རུང་ར་ཏེ་ང་བཅས་ར་མི་སེར་ཚུ་གི་ཡིད་ཆེས་དང་རྒྱབ་སྐྱོར་ཅིག་ཨིན་ལགས། དེ་འཕྲོ་བརླག་མ་བཏང་པར་འབད་ཞིནམ་ད་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ང་བཅས་ར་མི་སེར་ཚུ་ལུ་ཐེབས་ཅིག་ར་ཕྱག་ཞུ་འོང་ལགས། ཏེ་ད་རིས་རྒྱལ་དབང་དུས་མཆོད་ཀྱི་ང་བཅས་ར་རྫོང་ཁག་20གི་མི་སེར་ལུ་བཀྲ་ཤིས་བདེ་ལེགས་ཡོད་ལགས།